ཏེ་ང་བཅས་ར་ཏེ་འབྲུག་པའི་གི་ཏེ་རྩིས་ལུགས་འདི་ཚུ་ཏེ་བྱུང་མི་གི་ལོ་རྒྱུས་སོ་སོ་སྦེ་ཞུ་བ་ཅིན་ལེ་ཤ་ཐོན་འོང་ལགས། ད་ཨ་ནི་ནམ་ཅིག་སྦེ་བཞག་ཞིནམ་ལས་ད་དེ་ལས་ང་བཅས་ཀྱི་གདན་ས་ལྕགས་རི་གི་བདུད་འདུལ་གྱི་ཕོ་བྲང་འདི་ཚུ་ཡང་གྲུབ། ཡོངས་འཛིན་ལྷ་དབང་བློ་གྲོས་འདི་ཚུ་ཡང་ནཱ་ལུ་གདན་འདྲེན་ཞུ་ཚར། ཏེ་དེ་ནང་ལུ་དགེ་འདུན་འདུས་པའི་གི་སྡེ་འདི་ཚུ་ཡང་བཙུགས་ཚར། དེ་ལས་དཔལ་འབྲུག་པ་རིན་པོ་ཆེ་ཁོ་ར་ཡོངས་འཛིན་ལྷ་དབང་བློ་གྲོས་ཀྱི་ཞབས་ས་ལས་ཏེ་བཀའ་ཆོས་འདི་ཚུ་ཡང་ཏེ་ཧེ་མ་མ་ཐོབ་མི་འདི་ཚུ་ཡང་ག་ར་ཐོབ་ཚར་སྦེ་ཏེ་ཁོ་ར་གིས་ཏེ་ག་དེ་སྦེ་ཐུགས་བཞེད་གནང་ནུག་ཟེར་བ་ཅིན་ད་ང་ཏེ་མཚམས་དམ་པོ་ཅིག་ཏེ་སྡོད་ནི་ཨིན་ཟེར། ཏེ་སྐུ་མཚམས་ལོ་གསུམ་ཕྱོགས་གསུམ་ལུ་བཞུགས་ནི་སྦེ་ཏེ་ད་དེ་སྦེ་ཐུགས་བཞེད་གནང་ནུག་ཟེར་ཞུ་ནི། ཏེ་ཁོ་རའི་གི་བཀའ་ལས་ཏེ་ད་ང་གིས་ཏེ་ད་ཧེ་མ་ཏེ་རྗེ་བཙུན་མི་ལ་རས་པ་དང་རྒྱལ་བ་ལོ་རས་པ་གིས་ཏེ་དམ་པའི་ཆོས་ཀྱི་ཆེད་དུ་ལུ་སྒྲུབ་པ་མཛད་དེ་གིས་སྦེ་དཀའཝ་སྤྱད་དོ་བཟུམ་སྦེ་ཏེ་ང་ཡང་ནཱ་ལས་ཕར་འཚོ་བ་བཅུད་ལེན་ན་བཟའ་རས་རྐྱང་ཏེ་མི་མེད་ཀྱི་ལུང་སྟོང་འགྲིམ་སྟེ་གིས་སྦེ་ཏེ་ད་འབྲུག་པའི་གི་གདུང་བརྒྱུད་འདི་ད་རེས་ག་ཏེ་བཞུགས་ཡི་ག་ག་ཏེ་བྱོན་དོ་ག་ཐ་ན་གཞན་དུ་ལུ་ཁོ་གི་མཚན་ཙམ་ཡང་གོ་ནི་མེད་པའི་གི་ལྷ་ཡི་དྲང་སྲོང་བཟུམ་ཅིག་སྦེ་བཞུགས་ནི་ཨིན་ཟེར། ཏེ་ད་འབྲུག་པའི་གི་ཁ་ཐུག་ལས་ཏེ་ཡང་ན་ཏེ་ང་བཅས་ར་ལུགས་གཉིས་ཀྱི་བསྟན་པ་དྲི་མ་མེད་པ་ཅིག་བཙུགས་ཏེ་གིས་སྦེ་ཏེ་སེམས་ཅན་ཐམས་ཅད་ལུ་ཕན་ཐོགས་ནི་གི་ལཱ་ཅིག་འབད་དགོ་ཟེར། དེ་གི་ནང་དེ་ཉིད་ལས་དང་པ་ར་ཏེ་ང་བཅས་ར་བཀའ་བརྒྱུད་འདི་འབྲུག་པའི་གི་བཀའ་བབས་ཨིན། འབྲུག་པའི་གི་བཀའ་བབས་ཨིནམ་ལས་བརྟེན་ཏེ་གིས་སྦེ་ཏེ་རང་དོན་དུ་འབྲུག་པའི་གི་རྒྱལ་མཚན་བཙུགས་ཏེ་གིས་སྦེ་ཏེ་རང་དོན་ལུ་མཐར་མ་ཕྱིན་པ་ཅིན་ཏེ་གཞན་དོན་གྱི་ཕྲིན་ལས་འབྱུང་ནི་ལཱ་ཁག་ཡོད་མནོ་སྟེ་གིས་སྦེ་ཏེ་ཐུགས་བཞེད་གནང་ཞིནམ་ལས་ད་ཨ་ནཱ་ལས་སྦེ་ཏེ་ལོ་གསུམ་ཕྱོགས་གསུམ་བཞུགས་ནི་གི་ཐུགས་ཐག་བཅད་དེ་གིས་སྦེ་ཏེ་ད་རུང་མར་ལྕགས་རི་བདུད་འདུལ་ཕོ་བྲང་གི་ཡར་ལྟག་ལུ་དེ་ལས་ཏེ་ད་རེས་ནངས་པ་ང་བཅས་ར་བདུད་འདུལ་ལྷ་ཁང་ཟེར་ལྕགས་རི་བདུད་འདུལ་ཟེར་སླབ་མི་ནང་ལུ་ད་ཨ་ནཱ་ལུ་སྐུ་མཚམས་ཏེ་བཞུགས་ནི་སྦེ་ཐག་བཅད་ནུག། ད་ཨ་ནཱ་ལུ་ཏེ་ད་བཞུགས་པའི་གི་དུས་ཚོད་འདི་འབད་བ་ཅིན་ཏེ་ད་སྤྱི་ལོ་འབད་བ་ཅིན་1623། གནམ་ལོ་འབད་བ་ཅིན་ཆུ་ཕག། ད་ཨ་ནི་གུ་ལུ་ཟླཝ་བརྒྱད་གཉིས་བརྩེགས་ཡོད་དོ་མས། ཟླཝ་བརྒྱད་གཉིས་བརྩེགས་ཡོད་པའི་གི་ཟླཝ་བརྒྱད་ཤུལ་མ་གི་ཚེས་7ལུ་ཏེ་ཐུགས་དམ་སྒོ་བསྡམས་ཡི་ཟེར་མས། ཏེ་ཁོ་ར་དེ་གུ་ལུ་ང་བལྟ་བ་ཅིན་དགུང་ལོ་30དེ་ཅིག་བཞེས་བཞེསཔ་འོང་ནི་མས་དཔལ་འབྲུག་པ་རིན་པོ་ཆེ། ད་ཨ་ནི་གི་སྐབས་འདི་ལུ་དེ་ལས་ཏེ་ཡར་ཕྱག་ཞུ་སྟེ་གིས་སྦེ་གསོལ་དཔོན་སྦེ་འབད་མི་བྱ་བཏང་པད་དཀར་བཀྲ་ཤིས་དང་ཏེ་དེ་ལས་ཁྱུང་པད་དཀར། དེ་ལས་ཕར་སྒོ་ཁ་ལུ་ཏེ་ད་གཟིམ་འགག་སྦེ་སྡོད་མི་དེ་ལས་ཕ་དམ་པ་ངག་དབང་འབྲུག་རྒྱལ་དང་དེ་ལས་རྔམ་པའི་ཆོས་རྗེ་ཟེར་མི་འདི་ད་ཁོང་ཨ་ནེམ་ཅིག་ཡོད་དོ་མས་ཕྱག་ཞུ་མི། ད་ཨ་ནི་སྦེ་ད་གཙོ་བོ་འདི་རུ་ད་གསོལ་ཚོགས་འདི་ཚུ་ཀྲིག་ཀྲི་སྦེ་འབད་དྲངས་མི་འདི་ཏེ་མཁས་གྲུབ་ལྷ་དབང་བློ་གྲོས་ཀྱི་ཉེ་གནས་ཨིན། བྱ་བཏང་པད་དཀར་བཀྲ་ཤིས་མས་ལགས། ད་ཨ་ནི་འབདཝ་ད་ལུ་ཏེ་བཞེས་སྒོ་འདི་ཚུ་ཡང་ཏེ་ལྟ་བུ་ན་བུ་ག་ལས་འོང་ནི། ཏེ་དེ་ག་ལས་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་འཚོ་བ་མེ་ཏོག་གི་བཅུད་ལེན་ལུ་བརྟེན་ཏེ་གིས་སྦེ་ཏེ་ཟས་རགས་པ་གནམ་མེད་ས་མེད་མི་བཞེས་པས་ལགས། ད་ཨ་ནི་གསོལ་ཚོགས་འདི་ཚུ་ཨ་རྟག་ར་དེ་ལས་ཏེ་ད་ང་བཅས་ར་འཚོ་བ་མེ་ཏོག་གི་བཅུད་ལེན་འདི་ཚུ་ལུ་བརྟེན། དེ་ལས་བཞུགས་གདན་གཅིག་གུ་ལས་ཕར་དང་ཚུར་མ་སྤོ། ཏེ་ཉིན་མཚན་མེད་པའི་གི་བརྩོན་འགྲུས་དྲག་པོ་བསྐྱེད་དེ་གིས་སྦེ་ལོ་མཚམས་འདི་བཞུགས་པའི་སྒང་ལས་ཏེ་ང་བཅས་ར་ད་ལོ་གསུམ་ཕྱོགས་གསུམ་ཅིག་སྡོད་པའི་ཟེར་གྱི་ཏེ་མིང་ཙམ་ཅིག་སྦེ་མེན་པར་སྨོ། ཏེ་ང་བཅས་ཀྱི་རྩ་བའི་བླམ་ཞིང་གཤེགས་ཀྱིས་གསུངས་དོ་བཟུམ་སྦེ་ཏེ་ཕྱི་ནས་དམ་དམ་དགྲ་ཡི་སྒོ་བསྡམས་ནས། ནང་དུ་སེམས་ཀྱི་རྒྱལ་ཁ་མ་གོ་བ་ཟེར། ཏེ་ད་གསུངས་དོ་བཟུམ་སྦེ་མས། ཏེ་ད་ཨ་ནི་མིང་ཙམ་ཅིག་གྲགས་པ་ཙམ་ཅིག་གི་དབང་དུ་བཏང་སྟེ་མེན་པར་བཞིན་དུ་ལོ་གསུམ་ཕྱོགས་གསུམ་ཟེར་མི་འདི་དོན་དང་ལྡན་པ་སྦེ་ཏེ་མཛད་ནི་གི་དོན་དག་ལུ་ཏེ་ད་ཐ་ན་གཞན་གྱི་ལུ་བྱང་གུ་ལས་ཕར་ཏེ་ཡི་གུ་བྲིས། ཏེ་ད་སྦྱར་ཏེ་གིས་སྦེ་ཏེ་ངག་དབང་རྣམ་རྒྱལ་དྲན་པ་བསྟེན་ཅིག་ཟེར་གྱི་ཡི་གུ་འདི་ཚུ་སྦྱར། དེ་ལས་སྦེ་ཏེ་ད་ང་བཅས་ར་བླ་སྒྲུབ་འདི་ཚུ་གནང་མི་གི་སྐབས་ལུ་ཏེ་ང་བཅས་ར་ད་ཐུན་ནང་ལས་དགའ་ཤོས་འདི་བླ་སྒྲུབ་མས་སྨོ། ད་ཨ་ནི་གི་སྐབས་ལུ་ཏེ་བླ་སྒྲུབ་འདི་ཚུ་ཏེ་ཉིན་མཚན་འདྲེས་གནང་ཉིན་མཚན་ལས་ལྷག་སྟེ་གནང་། ཏེ་ཧེ་མ་ཡང་འབྲུག་ཆེན་དཔག་བསམ་དབང་པོ་གིས་བླ་སྒྲུབ་གནང་མི་སྐབས་ལུ་ཉིནམ་རེ་ཕྱག་སྟོང་ཕྲག་ལྔ་ལྔ་འཚལ་འོང་མས་ཟེར། མ་པ་སྤྱིར་བཏང་གི་ང་བཅས་ར་ཏེ་བླ་སྒྲུབ་ཀྱི་སྐབས་ལུ་ཉིནམ་རེ་ཕྱག་སྟོང་ཕྲག་བཞི་བཞི་མས་པ་སྨོ། ཏེ་ཕྱག་སྟོང་ཕྲག་ལྔ་ལྔ་གོ་མས་འཚལ་འོང་མས་ཟེར་གོ། དེ་ལས་སྦེ་ཏེ་དཔལ་འབྲུག་པ་རིན་པོ་ཆེ་གིས་ཁོ་ལྔ་འཚལ་བ་ཅིན་ང་དྲུག་འཚལ་ནི་ཟེར། ཏེ་ཉིནམ་རེ་ཕྱག་སྟོང་ཕྲག་དྲུག་དྲུག་རེ་འཚལ། ད་ཨ་ནི་སྦེ་ཏེ་སྐུ་གཟུགས་འདི་ཚུ་ཡང་ག་སྐམ། ཏེ་ལོག་ཤུལ་ཤུལ་ལས་འབདཝ་ད་ད་ང་ད་ཨ་ནེམ་ཅིག་འབད་དགོ་མི་འདི་ཏེ་འབྲུག་པ་ཟེར་གྱི་ཚིག་འདི་སྤང་མ་ཚུགསཔ་ལས་བརྟེན་ཏེ་གིས་སྦེ་ད་ཨ་ནེམ་ཅིག་མཛད་དགོཔ་ཨིན་ཟེར། ཏེ་ད་ང་ར་ལོ་གསུམ་ཕྱོགས་གསུམ་ནང་ལུ་སྡོད་པའི་གི་རིང་ལུ་ཏེ་ད་འབྲུག་པ་ཟེར་མི་གི་ཞེན་ཁོག་འདི་ལས་བརྟེན་ཏེ་ང་བཅས་ར་བདག་འཛིན་ཅིག་ཡོད་པ་ཅིན་ཏེ་དེ་ལས་ཨ་ཙི་ཙི་ཏེ་ལཱ་ཁག་ཡོད་ཟེར་བའི་གི་དཔེ་སྦེ་གསུངས་གསུངསམ་ཨིན་པས། ས་ར་ཧ་གིས་གསུངས་དོ་བཟུམ་སྦེ་ཏིལ་གྱི་ཤུན་པ་ཙམ་གྱིས་གཟུགས་ཉིད་ཀྱང་། ནམ་ཡང་སྡུག་བསྔལ་འབའ་ཞིག་སྐྱེད་པར་བྱེད་ཟེར། ཏེ་བདག་འཛིན་ཆུང་ཀུ་ཅིག་ཡོད་པ་ཅིན་དེ་དང་འཁྲིལ་འཁྲིལ་མི་གི་ཏེ་དེ་གི་ཏེ་ད་ཏེ་ཅིག་འབྲས་བུ་ཅིག་འོང་མས་པ་སྨོ། ད་ཨ་ནི་བཟུམ་སྦེ་ཏེ་ང་ར་འབྲུག་པ་ཟེར་གྱི་ད་ཏེ་མིང་འདི་ལུ་བརྟེན་ཏེ་གིས་སྦེ་ཏེ་ད་བཀའ་བརྒྱུད་ཀྱི་བླམ་གོངམ་འདི་ཚུ་བཟུམ་སྦེ་རྟགས་བཅུ་ཡོན་ཏན་རྫོགས་པའི་གི་ཏེ་གནམ་མེད་ས་མེད་ཀྱི་འདི་ཚུ་མ་ཐོན་ཏེ་འབད་ས་ཅིག་རུང་ཏེ་སྲོག་རྩོལ་གྱི་སྦྱོར་བ་འདི་ཚུ་ཏེ་ལས་རླུང་དབུ་མ་ལུ་ཚུད་པའི་གི་རྟགས་གནག་དུང་ནང་ལུ་ཏེ་ཨ་ནི་སྦེ་མེ་ཆ་གཏད་དོ་བཟུམ་སྦེ་ཨ་ནི་མི་སྣང་བ་རེ་བྱུང་ཡི་ཟེར་ཏེ་ལོག་ཤུལ་ཤུལ་ལུ་གསུང་ནི་འདུག་པ་ལགས། ད་ཨ་ནི་སྦེ་མཛད་པའི་ལོ་རྒྱུས་མས། ད་ཨ་ནཱ་ལུ་ཏེ་ ད་སྐུ་མཚམས་ནང་ལུ་བཞུགས་པའི་གི་སྐབས་ལུ་ཏེ་ཡུད་ཐེངས་ཅིག་ར་ཏེ་དལཝ་མེད་པར་དེ་ལས་ཏེ་ད་ང་བཅས་ར་དངོས་གྲུབ་ཀྱི་ཏེ་ད་བྱིན་རླབས་ཀྱི་རྩ་བ་བླ་མ། དངོས་གྲུབ་ཀྱི་རྩ་བ་ཡི་དམ། ཏེ་ཕྲིན་ལས་ཀྱི་རྩ་བ་མཁའ་འགྲོ་སྨོ། ད་ཨ་ནི་འདི་ཚུ་རྩ་གསུམ་གྱི་སྒྲུབ་པ། ཏེ་བླ་མའི་གི་སྐུ་བསྟོད་འབུམ་ཐེར། དེ་ལས་ཉེས་པ་དང་ལྟུང་བ་འདི་ཚུ་བཤགས་པའི་གི་ལྟུང་བཤགས་འབུམ་ཐེར། ཡིག་བརྒྱ་འབུམ་ཐེར། དེ་ལས་དངོས་གྲུབ་ཀྱི་རྩ་བ་ཡི་དམ་ཡང་ཏེ་ཡི་དམ་ཚེ་དཔག་མེད། འཇམ་དབྱངས། དེ་ལས་དྲག་དམར། གུ་རུ་ཞི་བ། འདི་ཚུ་གི་བསྙེན་སྒྲུབ་འདི་ཚུ་ཚད་ལྡན་སྦེ་གནང་། ཡི་དམ་ལྷ་སོ་སོ་གི་ཞལ་གཟིགས། ཏེ་བསྐྱེད་རིམ་དང་རྫོགས་རིམ་རྣམ་པ་གཉིས་ཀྱི་རྣལ་འབྱོར་མཐར་ཕྱིན་པ་སྦེ་ཏེ་གྲུབ་པ་ཐོབ་པའི་གི་རྟགས་མཚན་འདི་ཚུ་ཡང་བསམ་གྱིས་མི་ཁྱབ་པའི་བྱུང་བྱུངམ་ཨིན་ལོ་རྒྱུས། ད་དེ་གི་སྐོར་ལུ་ང་བཅས་ར་མཁས་དབང་སངས་རྒྱས་རྡོ་རྗེ་གི་ཕྱག་ཆེན་དྲི་ཚིག་ཟེར་མི་ཅིག་ཡོད། ད་ཨ་ནཱ་ལུ་ཕྱག་ཆེན་གྱི་དྲི་ཚིག་ནང་ལུ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གིས་ཏེ་ལན་གནང་ནུག་པ། ཨ་ནི་གནང་མི་ནང་ལུ་སྐྱིལ་ཀྲུང་མ་ཞིག་ཟླ་དྲུག་རླུང་སྦྱོར་བ། ཤིན་ཏུ་རྨད་བྱུང་རྒྱུད་ལས་གསལ་བ་དང་། བྱེད་ལས་ཆོས་ལྔ་ལས་རླུང་དབུ་མར་འཛུད། མི་ལྡོག་སྐྱེ་བ་དངོས་དོན་ཁས་ལེན་ནུས། ཟེར་ཨ་ནི་འདི་ཚུ་ཁོ་རའི་གི་ད་ང་བཅས་ཀྱི་མངོན་རྟོགས་འདི་ཚུ་མས་པ་སྨོ། ཏེ་ད་ཤིན་ཏུ་རྨད་དུ་བྱུང་བའི་གི་རྒྱུད་ལས་ཏེ་ད་ང་བཅས་ར་ཏེ་གསུངས་དོ་བཟུམ་སྦེ་སྐྱིལ་ཀྲུང་མ་ཞིག་པ་ཟླ་བ་དྲུག་གི་བར་དུ་ལུ་རླུང་སྦྱོར་བ། ཤིན་ཏུ་རྨད་དུ་བྱུང་བའི་རྒྱུད་ལས་གསལ་བ་གསུངས་དོ་བཟུམ་སྦེ་ཏེ་ད་གཞན་ཡང་ཏེ་ད་བྱེད་ལས་ཆོས་ལྔ་ལས་རླུང་དབུ་མར་འཛུད་ཟེར་མི་ཚུ་ཕར་དེ་ཚུ་ཕར་རླུང་གི་ད་ཁྱད་ཆོས་བཤད་པའི་གི་ཨ་ནི་ཡོད་དོ་འོང་ནི་མས་ལགས། མི་ལྡོག་སྐྱེ་བ་དངོས་དོན་ཁས་ལེན་ནུས་ཟེར། དེ་དང་ཅོག་ར་འཐདཔ་སྦེ་རླུང་སེམས་ལུ་རང་དབང་ཐོབ་པའི་གི་ཏེ་ད་དེ་ཚུ་ཏེ་གསུངས་ནུག་པ། ཏེ་ཁོ་ར་གིས་ཁས་ལེན་གནང་ནུག་པ་སྨོ། རླུང་སེམས་ལུ་རང་དབང་ཐོབ་པ། ཏེ་རྣལ་འབྱོར་ལུ་རླུང་སེམས་ལུ་རང་དབང་ཐོབ་པའི་སྒོ་ལས་ཏེ་ང་བཅས་ར་རྫུ་འཕྲུལ་འདི་ཚུ་ཡང་སྟོན་ཚུགསཔ་སྦེ་ཨ་ནི་སྦེ་འགྱོཝ་མས་པ། སྣང་སེམས་འདྲེས་དང་མ་འདྲེས་སྤྲོས་བྲལ་ལ། མཐོང་བའི་ལམ་དུ་ངོ་བོ་སྒྲིབ་མེད་མཐོང་། དུ་མ་རོ་གཅིག་རོ་གཅིག་དུ་མ་རུ། རྟོགས་པའི་ཚེ་ན་སྟོང་པ་ཉིད་དུ་འཆར། མཉམ་རྗེས་འདྲེས་པ་སྒོམ་དུ་མེད་པ་ལ། མི་སློབ་ལམ་ཞེས་ཀུན་མཁྱེན་གསུང་ལས་བྱུང་ཟེར་མི་འདི་ཚུ་ད་ང་བཅས་ར་བཀའ་བརྒྱུད་པའི་གི་ཏེ་རྣལ་འབྱོར་གྱི་ལམ་གྱི་རིམ་པ་རྣལ་འབྱོར་བཞི་ཨིན་མས་སྨོ། ཏེ་རྩེ་གཅིག་སྤྲོས་བྲལ་རོ་གཅིག་སྒོམ་མེད་བཞི་གི་རྟོགས་པ་འདི་ཚུ་ཏེ་ད་ཚད་དུ་ཕྱིན་མི་གི་ལོ་རྒྱུས། ད་ཨ་ནི་འདི་ཚུ་ཏེ་ད་ཏེ་ཁོ་ར་གིས་ཏེ་གསུངས་མས་པ། ཏེ་ཁོ་ར་གིས་གསུངས་བཞག་པ་གཞན་གྱིས་བྲིས་བྲིསཝ་མེན་མས། ད་ཨ་ནི་འདི་ཚུ་ཏེ་ད་བདེན་མི་གི་རྟགས་ལུ་ཡང་ཏེ་ག་དེ་སྦེ་ཡོད་ཟེར་བ་ཅིན་སྐུ་མཚམས་གྲོལ་ཏེ་ཏེ་བྱོན་མི་སྒང་ལས་ར་ཏེ་གཞན་དང་མ་འདྲ་གི་སྐུ་ཡི་གི་གཟི་བརྗིད་དེ་བཟུམ་སྦེ་ད་ཨ་ནི་འདི་ཚུ་ཏེ་ད་ལོག་ཤུལ་ཤུལ་ལས་ད་གསུངས་ལགས་མ་ལགས་མ། ད་ཨ་ནི་འདི་ཚུ་ཡོད་ཟེར་མས་པ། ད་ང་བཅས་ར་ད་ཐུགས་དམ་ལུ་བཞུགས་པའི་སྐབས་ལུ་ཡང་ཏེ་ཉིན་མཚན་ཁོར་ཡུག་མེད་པར་ཏེ་ཐུགས་དམ་ལུ་བརྩོན་འགྲུས་འབད་ས་ཅིག་རུང་སྐུ་ལུ་ངལ་བ་མེད་པར། ད་ང་བཅས་ར་འབད་བ་ཅིན་ཉིནམ་གཅིག་ཕྱག་སྟོང་ཕྲག་དྲུག་འཚལ་ད་པ་ཅིན་ཏེ་ད་ཧབ་ཏ་ཀ་ཀོ་ཅིག་ཡར་ལོང་མི་ཐོན་མེན་ན་ཏེ་སྨོ་ལགས། ད་ཨ་ནི་འདི་ཚུ་ལུ་ཡང་མནོ་བསམ་བཏང་དགོ་པ་ཏེ། ད་སྐུ་འཁྲུགས་པ་མེད་པར་སྤྱན་གྱི་ཐ་ན་གཞན་འདི་ལུ་སྤྱན་གསལ་ཡི་གི་ལོ་རྒྱུས་སླབ་པ་ཅིན་ཏེ་རྟ་རྔ་ཡི་བུག་པ་ཕྲ་མོ་ཚུན་ཆད་ཟེར་རྟ་ཡི་གི་མཇུག་མ་ཟེར་མི་འདི་ཕྱག་ཧིང་ག་དེམ་ཅིག་ཡོད། ཨ་ནི་གུ་ལུ་ཧོ་ཁོ་ཆུང་ཀུ་ཅིག་ཡོད་པ་ཅིན་དེ་ཚུ་ཡང་གཟིགས་ཚུགས་པས་ཟེར། ད་ཨ་ནི་ཏེ་ད་འདུ་བྱེད་ག་ར་མངོན་སུམ་དུ་གཟིགས་ཏེ་ལྷ་ཡི་མིག་གིས་མངོན་པར་ཤེས་པ་ཐོབ་པའི་གི་རྟགས་བཟུམ་ཅིག་མས་པ། ད་ཨ་ནི་བཟུམ་སྦེ་ཏེ་ད་ང་བཅས་ར་ཏེ་ད་ཐུགས་དམ་འདི་ཚུ་ཏེ་ང་བཅས་བཟུམ་སྦེ་དགའ་ཤོས་སྐྱིད་ཤོས་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་གི་ག་ཅི་ལོ་ཞལ་གདམས་ནང་ལུ་གསུངས་ཏེ་ཡོད་ལགས། ཏེ་དགའ་དགའ་སྐྱིད་སྐྱིད་ཀྱི་ངང་ལས་ཏེ་མི་ཐོབ་ཟེར་མི་ཅིག་ཁོ་ར་གི་ཞལ་གདམས་ཅིག་ནང་ལུ་གསུངས་ཏེ་འདུག་པ་ལགས། ཁ་ཁ་ཅོ་ཅོ་གི་ལས་ཀ་མ་བྱས་པ། ང་ང་ལྷན་ལྷན་གྱི་ཟས་མི་ཉན་ཟེར། ངུ་བྲོ་ཡི་སྡུག་པོ་མ་བྱས་ན། དགའ་བྲོ་ཡི་སྐྱིད་པོ་མི་ཡོང་ཟེར། ཏེ་གསུངས་དོ་བཟུམ་སྦེ་ར་ད་ཨ་ནི་སྦེ་ཏེ་མཛད་དེ་གི་གནང་ནུག་ཟེར་ཞུ་ནི། ད་ཨ་ནི་སྦེ་ཏེ་ཁོང་སྒྲུབ་པ་ལུ་བཞུགས་ཏེ་འབད་ཡི་གི་ཏེ་སྐབས་འདི་ལུ་ཏེ་ད་བླམ་ཁོ་ར་ལུ་འདི་ཏེ་རྟགས་ག་ཅི་མི་བྱུང་མས་ལགས། ཏེ་བླ་མའི་གི་སྒོ་ཁར་ཏེ་ཕྱག་ཞུ་སྡོད་མི་གི་ཏེ་ད་གཡོན་ཆུང་ཡེ་ཤེས་པད་དཀར་ཟེར་མི་འདི་གིས་ད་ཨ་ནི་བྱ་བཏང་པད་དཀར་བཀྲ་ཤིས་ཀྱི་ནུ་གཅུང་འོང་ནི་མས་ང་བལྟ་བ་ཅིན། ད་ཨ་ནི་གི་མནལ་ལམ་ནང་ལུ་ཏེ་ད་ཁོ་ར་གི་ཡར་རྩ་བའི་བླ་མ་ཏེ་རྗེ་བླ་མ་དཔལ་འབྲུག་པ་རིན་པོ་ཆེ་བཞུགས་པའི་གི་གནས་ལུ་མེ་ཏོག་དཀརཔོ་ལེ་ཤ་སྐྱེས། དེ་ལས་ཏེ་གཟིམ་སྤྱིལ་གྱི་བར་སྣང་ཟེར་ཏེ་ད་ཨ་ནི་གཟིམ་སྤྱིལ་གྱི་ཡར་གུ་ལུ་ཡར་གཟིམ་སྤྱིལ་གྱི་གུ་ལུ་ཡར་མེ་ཏོག་དཀརཔོ་ལེ་ཤ་གིས་ཏེ་ཁྱབ་པ་སྦེ་མཐོང་ཡི་གི་རྨི་ལམ་འདི་ཚུ་ཨ་ནི་སྦེ་ཏེ་བྱུང་། ད་ཨ་ནི་འདི་ཚུ་ཡང་ཏེ་ང་བཅས་ར་རྡོ་རྗེ་སློབ་དཔོན་འདི་ཏེ་རིགས་ལྔ་གྲུབ་པ་ལ་སོགས་པ་ཐོབ་པའི་གི་རྟགས་ཁྱད་པར་ཅན་སྒྲུབ་ཡུལ་ལས་བྱུང་མི་ཨིན་ཟེར། ད་ཨ་ནི་སྦེ་གསུངས་པ་དང་མཐུན་པ་སྦེ་བྱུང་ནུག་པ། ད་ཨ་ནི་སྦེ་འབད་འབད་འབད་ཏེ་ང་བཅས་ར་ད་སྐུ་མཚམས་གྲོལ་ཞིནམ་ལས་ཀྱི་ཏེ་རྟགས་འདི་ཚུ་ཏེ་ལོག་ཤུལ་ཤུལ་རིམ་པ་བཞིན་དུ་བྱུང་། ད་ཨ་ནི་སྐུ་ཐུགས་དམ་ལུ་བཞུགས་པའི་གི་སྐབས་ལུ་ཏེ་ད་ཡར་སྒོ་ཁ་གི་ཏེ་གཟིམ་དཔོན་སྦེ་བཞུགས་མི་སྨོ། ཏེ་མར་ཐབ་ཚང་འདི་མར་འོག་ཐོག་ཨིན་དོ་མས། འོག་ཐོག་ལས་ཏེ་གསོལ་ཚོགས་འདི་ཚུ་དུས་ཚོད་ཀྱི་དུས་ཚོད་གུ་ཏེ་ཀྲིག་ཀྲི་ཀྲིག་ཀྲི་སྦེ་འབད་དྲངས་མི་འདི་ཏེ་ང་བཅས་ར་གསོལ་དཔོན་པད་དཀར་བཀྲ་ཤིས་མས། བྱ་བཏང་པད་དཀར་བཀྲ་ཤིས་ཀྱིས་ཏེ་གསོལ་ཚོགས་འདི་ཚུ་ཏེ་དུས་ཚོད་གུ་ཀྲིག་ཀྲི་སྦེ་ཏེ་མར་སྒྲུབ་ཁང་གི་འོག་ལུ་གསོལ་ཐབ་སྦེ། དེ་ལས་ཏེ་མར་ལས་ཡར་གསོལ་ཚོགས་འདི་ཚུདཔ་ཅིག་དུས་ཚོད་གུ་ཀྲིག་ཀྲི་སྦེ་དེ་ལས་ཏེ་ཨ་ནི་ཐགཔ་བཏགས་ཞིནམ་ལས་ཏེ་ཡར་ལས་མགུ་ཏོ་གུ་ལས་འཁོར་ལོ་བཟོ། ཏེ་ཨ་ནི་ཐགཔ་གུ་སྦེ་ཡར་འཐེན་དོ་མས། ཏེ་ཁོ་གིས་མར་ལས་གསོལ་ཚོགས་འདི་ཚུདཔ་ཅིག་ཏེ་གྲིབ་ཅིག་སིབ་ཅིག་དེ་ལས་ཏེ་ཨ་ནི་གསོལ་ཚོགས་འདི་ཚུ་ཆ་མཉམ་ད་ཨ་ནི་ང་བཅས་ར་སྒྲོམ་བཟུམ་ཅིག་ནང་བཙུགས་ཏེ་ཐག་པ་གིས་ཏེ་ཡར་ཐོག་ཁར་སྡོད་མི་ཚུ་གིས་ཏེ་ཡར་འཐེན་གྲིབ་ཀྱི་མདའ་དང་འཁྲིལ། ཏེ་ཡར་དཔལ་འབྲུག་པ་རིན་པོ་ཆེ་གི་སྐུ་མདུན་ལུ་དྲངས་ཚརཝ་ཅིག་ད་རུང་ཡར་ལས་མར་ཏེ་ང་བཅས་ར་ ཏེ་ད་གསོལ་ཚོགས་བཞེས་བཞེས་པའི་གི་ཏེ་བཞེས་ཆ་བཞེས་ད་གསོལ་སྡེར་འདི་ཚུ་ཏེ་མར་ཨ་ནི་སྦེ་འཁོར་ལོ་གི་ཐབ་ཀ་བཀལ་བཏང་། ཏེ་ཚར་གཅིག་འབདཝ་ད་ལུ་ཏེ་དཔལ་འབྲུག་པ་རིན་པོ་ཆེ་གིས་ཏེ་བྱ་དང་པད་དཀར་བཀྲ་ཤིས་ཀྱི་གསོལ་ཚོགས་འདི་ཚུ་ཏེ་མ་བཏུབ་བཏུབ་སྦེ་ཧིང་སངས་ས་སྦེ་ཏེ་དུས་ཚོད་ང་བཅས་ར་ཐུན་ནང་ལུ་ཏེ་བཞེས་སྒོ་འདི་ཏེ་ད་དུས་ཚོད་གུ་མེད་པ་ཅིན་ཏེ་ཐུན་ལུ་གནམ་མེད་ས་མེད་འབད་བ་ཏེ་སྨོ་ཤིག་ལགས། ད་ཨ་ནི་སྦེ་འབད་ཏེ་ད་དུས་ཚོད་གུ་ཀྲིག་ཀྲི་གསོལ་ཚོགས་འདི་ཚུ་ཡང་ཏེ་ད་གནམ་མེད་ས་མེད་ཞིམ་ཏོང་ཏོ་སྦེ་བཟོ། ཏེ་དཔལ་འབྲུག་པ་རིན་པོ་ཆེ་ཏེ་ཐུགས་མཉེས་ཏེ་གི་སྦེ་ཏེ་ཚར་གཅིག་འབདཝ་ད་ཡར་ལས་མར་ཏེ་ད་སམ་བྷོ་ཊ་གི་ཡི་གུ་ཟེར་སླབ་མས། ལ་ལུ་ཅིག་གིས་འབད་བ་ཅིན་ཨ་ནི་བྱང་ཤིང་གུ་བྲིས་ཏེ་གི་ཟེར་སླབ་མས། ཏེ་ག་དེ་སྦེ་ཨ་ནི་བྱང་ཤིང་གུ་སྦེ་ཨ་ནི་སྦེ་བྲིས་ཞིནམ་ལས་ག་དེ་སྦེ་གནང་ནུག་ཟེར་བ་ཅིན་པད་དཀར་བཀྲ་ཤིས་གསོལ་ཇ་དང་གསོལཝ་ལེགས་ཤོམ་སྦེ་བྱུང་ཡི་ཟེར་ཏེ་ཡར་ལས་མར་ཨ་ནི་སྦེ་ཏེ་ཕྱག་བྲིས་ཨ་ནི་སྦེ་གནང་། ཏེ་མར་གནངམ་ད་ལུ་དེ་ལས་ཁོ་དགའ་དྲགས་ཏེ་གི་སྦེ་དེ་ལས་ཨ་ནི་ང་བཅས་ད་རིས་ཏེ་སྐྱབས་མགོན་རིན་པོ་ཆེ་གིས་ང་ལུ་ཕྱག་ཡིག་ཨ་ནི་སྦེ་གནང་ནུག་ཟེར། ཏེ་ཡོངས་འཛིན་ལྷ་དབང་བློ་གྲོས་ལུ་གཟིགས་ཕུལ་རྐྱབ་ད་ལུ་ཡོངས་འཛིན་ལྷ་དབང་བློ་གྲོས་ཀྱིས་པ་ཏེ་འདི་གནམ་མེད་ས་མེད་ལེགས་ཤོམ་ཨིན་ཟེར། བླ་མ་མཉེས་པ་ཅིག་མཆོད་པའི་གི་རབ་ཟེར། ཏེ་རབ་ཏེ་ད་མཉེས་པ་མཆོད་པའི་རབ་ཟེར་གསུངས་མི་ཏེ་དེ་བ་ལྷག་པའི་གི་ཏེ་ཆོས་ལཱ་ཁག་སྦེ་ཏེ་སྒྲུབ་པ་ཡང་བཅའ་མ་དགོ་པས་ཟེར། ད་ཨ་ནི་བཟུམ་སྦེ་ཏེ་ད་གསུངས་གསུངས་མི་ལོ་རྒྱུས་ཡོད་ལགས། ད་ཨ་ནི་སྦེ་འབད་འབད་དེ་ལས་ཏེ་ད་སྐུ་མཚམས་ལོ་གསུམ་ཕྱོགས་གསུམ་ཟེར་མི་འདི་ཏེ་ཡིད་ཐེངས་གཅིག་ར་གཡེང་བ་མེད་པ་སྐད་ཅིག་མ་གཅིག་ར་གཡོ་བ་མེད་པ་ད་ཨ་ནི་སྦེ་བཞུགས། ཏེ་ད་དེ་ཚུ་ཏེ་ད་སྒྲུབ་པ་མཐར་ཕྱིན་ཏེ་གི་སྦེ་དེ་ལས་ཏེ་སྐུ་མཚམས་ལོ་གསུམ་ཕྱོགས་གསུམ་ཏེ་ད་ཕྱི་ནང་གསང་བའི་གི་བཅད་རྒྱ་རིམ་པ་བཞིན་དུ་སྤྲོད་དགོ་པས་ཏེ་སྨོ། ཏེ་ད་ལས་ཏེ་ཕྱི་ནང་གསང་བའི་གི་བཅད་རྒྱ་དེ་ཚུ་རིམ་པ་བཞིན་དུ་སྦེ་གྲོལ། དེ་ལས་ཏེ་ད་མཐའ་རྟེན་སྦྱིན་སྲེག་རྐྱབ་ནི་སྦེ་ཏེ་ད་སྦྱིན་སྲེག་གི་རྡོ་ལེབ་ཅིག་དེ་ལས་ཏེ་དབོན་ཆུང་ཡེ་ཤེས་པད་དཀར་ཟེར་མི་འདི་གིས་ཏེ་ཨ་ནི་རྡོ་ལེབ་འདི་སྦྱིན་སྲེག་རྐྱབ་སའི་གི་རྡོ་ལེབ་འདི་ཁོ་གིས་ཏེ་མ་ཐེག་པར་དེ་ལས་ཏེ་ཤིང་གུ་བཀལ་ག་དེ་སྦེ་ཕུལ་ག་དེ་སྦེ་འབད་རུང་མ་ཐེག་པར་ཚུར་བཀལ་མི་འདི་ལོག་དཔལ་འབྲུག་པ་རིན་པོ་ཆེ་གི་ཕྱག་ཡ་གཅིག་གིས་འཇམ་ཏོང་ཏོ་སྦེ་རྡོ་ལེབ་འདི་འཐུ་ད་པས་ཟེར་མས། དེ་ལས་ཨ་ནི་འཐུ་སྦེ་ཞལ་ལས་ཏེ་དགོད་བྲ་སྦེ་གསུངམ་མས་ཟེར་མས། ཝའི་ང་ཁོ་ར་ལོ་གསུམ་ཕྱོགས་གསུམ་ནང་ལུ་ཏེ་བཞེས་སྒོ་ཡང་གནམ་མེད་ས་མེད་མ་ཟ། བཅུད་ལེན་ལུ་བརྟེན་དཀའ་ཐུབ་འབད་ནི་འདི་གིས་ཨིན་ཁྱི་ཁོག་འདི་ཤོར་སོང་འོང་མནོ་མནོ་ཡི། ད་ལྟོ་འདི་ཁྱི་ཁོག་མ་ཤོར་ཡང་ཀྲིག་ཀྲི་སྦེ་ར་སྡོད་ནུག་ཟེར་གསུངས་སྦེ་སྦེ། ད་ཨ་ནི་འདི་ཚུ་ཡང་མ་པ་ཆ་མཉམ་ར་ཏེ་ཕྱི་དགོད་བྲ་སྦེ་གསུངས་མི་ནང་ཁོག་ནང་ཏེ་གྲུབ་པ་ཐོབ་པའི་གི་ཏེ་རྟགས་མཚན་ད་ཨ་ནི་སྦེ་ཨིན་མས་སྨོ་ལགས། ད་ཨ་ནི་ལས་སྦེ་ཏེ་སྐུ་མཚམས་བཞུགས་སའི་གི་བདུད་འདུལ་ཕུག་ལས་ཏེ་ད་ཕར་ཕྱི་ཁ་ལུ་ཏེ་ཧ་ཅང་ཐག་མ་རིངམ་ཅིག་གི་ས་ཁར་ལ་ལུ་ཅིག་གིས་འབད་བ་ཅིན་ད་རེས་ནངས་པ་ཡར་ཏེ་ད་ལྕགས་རི་གི་གུ་ལུ་ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་སྒྲུབ་སྡེ་བཏབ་བཞག་མི་གི་སྨོ། ད་ག་ཅི་ལོ། ལྕགས་རི་གི་ཡང་ཡིན་ཡོདཔ་སྨོ། ད་ཨ་ནཱ་ཨིན་ཟེར་སླབ་མས། ད་ག་དེ་སྦེ་ཨིན་ས་ཅི་རུང་དེ་ལས་ཏེ་ཨ་ནཱ་ལུ་ཏེ་སྤང་ནང་ལུ་བྱོན། དེ་ལས་ཏེ་ཨ་ནི་ཁ་ཐུག་ལུ་བྱོན་ཞིནམ་ཏེ་དེ་ལས་ཏེ་ང་བཅས་ར་སྐུ་མཚམས་གྲོལ་ཡི་གི་ཏེ་ད་མ་ཏེ་གཏང་རག་ཆོས་སྐྱོང་འདི་ཚུ་ལུ་ཏེ་བསང་མཆོད་རྒྱསཔ་འདི་ཚུ་གནང་། ད་ཨ་ནཱ་ལས་སྦེ་ལོག་ཚུར་ཏེ་ད་སྐུ་མཚམས་འདི་ཚུ་ཡར་ཆ་མཉམ་གྲོལ་སྦེ་སྦེ་ཏེ་ལྕགས་རི་བདུད་འདུལ་ལས་སྦེ་དེ་ལས་ཕྱི་ཁར་ཐོན་བསང་མཆོད་འདི་ཚུ་གནང་སྦེ་ཏེ་ལོག་མར་གཙུག་ལག་ཁང་ཏེ་མར་བདུད་འདུལ་གྱི་ཕོ་བྲང་ནང་ལུ་མར་བྱོནམ་ད་ལུ་ཏེ་དགེ་འདུན་པ་འདི་ཚུ་གིས་ཏེ་བསུ་བ་སེར་སྦྲེང་མཆོད་རྫས་བསམ་གྱིས་མི་ཁྱབ་པའི་གི་ཐོག་ལས་ད་ཨ་ནི་སྦེ་ཕེབས་བསུ་ཞུ། ཏེ་མར་གཙུག་ལག་ཁང་ནང་ཨ་ནི་སྦེ་ཞུ་ཡི་ལོ་རྒྱུས་མས་པ་ལགས། ད་ཨ་ནི་སྦེ་མར་གཙུག་ལག་ཁང་ནང་ལུ་ཞུ་དགོཔ་ལས་ཏེ་ཞབས་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་འདི་ཧེ་མ་ལས་སྐུ་གཟུགས་རིངམོ་སྐུ་ཤ་དཀརཔོ་སྤྱན་འདི་ཚུ་ཡང་ག་ནི་བ་བཏོད་སྦེ་ཏེ་དབུ་སྐྲ་འདི་ཚུ་རལ་པའི་གི་ལྕང་ལོ་ལྷག་པར་དུ་ཞལ་གྱི་རྒྱཝ་འདི་ཚུ་ཞལ་རྒྱཝ་འདི་ཚུ་ཏེ་ཡར་ལས་མར་སྦེ་རིངམོ་སྦེ་ད་ཨ་ནཱ་ལས་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་ཞལ་རྒྱཝ་རིངམོ་འདི་ད་ཨ་ནཱ་ལས་སྦེ་ཏེ་མ་གཏོགས་པ་བཞག་བཞགཔ་མས་པ། ཏེ་ཞལ་རྒྱཝ་འདི་ཚུ་ཐུགས་ཁར་འཁྱིལ། ཞལ་རྒྱན་ཐུགས་ཁར་འཁྱིལ་ངོ་མཚར་ཅན་ཟེར་ཡོདཔ་སྨོ། ད་ཨ་ནི་ཞལ་རྒྱཝ་མ་གཏོགས་པ་བཞག་དགོ་མི་འདི་ང་བཅས་ཀྱི་རྩ་བའི་བླམ་ཏེ་ཞིང་གཤེགས་ཀྱིས་འབད་བ་ཅིན་ད་ཨ་ནི་ཁོ་གི་རྗེས་འཇུག་འདི་ཚུ་ཏེ་ནོར་ལོངས་སྤྱོད་ཀྱིས་ཕོངས་པ་མེད་པའི་གི་རྟེན་འབྲེལ་ལུ་སྦེ་ཏེ་ད་ཆེ་བ་ལུ་གཟིགས་ཏེ་སྦེ་ཏེ་ཞལ་རྒྱན་འདི་ཚུ་ཏེ་རིངམོ་སྦེ་བཞག་མི་འདི་ཨ་ནི་ཨིན་ཟེར་ད་ཨ་ནི་སྦེ་གསུང་ནི་ཡོད་ལགས། ད་ཨ་ནི་འདི་ཚུ་བླ་མ་བརྒྱུད་པའི་གི་ཏེ་ཞལ་རྒྱན་ཨིན་ཟེར་ཞུ་དོ། ཏེ་ཞལ་རྒྱན་འདི་ཚུ་མར་ཐུགས་ཁ་ལུ་ཏེ་གཡས་སུ་འཁྱིལ། ད་ཨ་ནི་སྦེ་འབད་དེ་ལས་ཏེ་ད་སྐུ་གཟུགས་ལུ་ཏེ་ན་བཟའ་ཆོས་གོས་རྣམ་གསུམ་འདི་ཚུ་བཞེས། ཏེ་ད་ལས་ཐུགས་ཁ་ལུ་ཆོས་འཆད་ཀྱི་ཕྱག་རྒྱ་དང་བཅས་པའི་ཏེ་ག་ཡ་ར་ཏེ་ཞལ་མཇལ་བ་ཙམ་ཅིག་གིས་ཏེ་ད་ངན་སོང་དང་ངན་འགྲོ་གི་སྐྱེ་སྒོ་ཆོད་ཚུགས་པའི་ཏེ་སྐུ་ཡི་དཀྱིལ་འཁོར་གཞན་དང་མ་འདྲ་བ་ད་ཨ་ནཱ་ལུ་ཡོད་མི་གི་ཏེ་དང་པ་ར་བླ་སློབ་ཡོན་བདག་དད་པ་ཅན་འདི་ཚུ་གིས་ཏེ་མཚམས་གྲོལ་བའི་གི་དགའ་སྟོན་ལུ་ད་ཨ་ནི་སྦེ་མཇལ། ཏེ་དེ་ལས་ཚུར་གཙུག་ལག་ཁང་གི་ནང་འཁོད་ནང་ལུ་ཏེ་རྟེན་གསུམ་གྱི་སྤྱན་སྔར་ལུ་ཏེ་ད་མཆོད་པའི་གི་སྤྲིན་དཔག་ཏུ་མེད་པ་ཕུལ་བའི་གི་ཏེ་ཡར་ཏེ་ད་བཞུགས་གདན་སེང་གེ་ཁྲི་བཏེགས་པའི་གི་ཏེ་ནང་ལུ་ཏེ་དཔལ་འབྲུག་པ་རིན་པོ་ཆེ་སྐུ་དྲང་པོ་བསྲང་སྟེ་གི་སྦེ་སྐུ་ལྟ་ཡི་ཆོག་མི་ཤེས་པ་ད་ཨ་ནི་སྦེ་བཞུགས། ད་ཨ་ནཱ་ལུ་དེ་ལས་ཏེ་དད་པ་ཅན་སྦྱིན་བདག་འདི་ཚུ་ག་ཡ་ར་རང་རང་སོ་སོ་གི་ཕྱག་དབང་བཅར་འབུལ་བ་ཕུལ་ཏེ་འདི་ཚུ་ཏེ་མ་བཏུབ་བཏུབ་སྦེ་ཕུལ། ད་ཨ་ནི་སྦེ་འབད་ཡི་གི་ལོ་རྒྱུས་ཡོད་ལགས། ད་ཨ་ནི་སྦེ་ཏེ་དེ་ནང་ལུ་ཏེ་ད་ལྟ་བུ་ན་བུ་ད་ང་བཅས་ཀྱི་ད་སྐྱབས་མགོན་རིན་པོ་ཆེ་ད་རེས་ནངས་པ་ཐུགས་དམ་ལས་གྲོལ་ཏེ་མཇལ་ཁ་འདུག་ལོ་ཟེར། ཏེ་ང་བཅས་ར་དཔལ་ལྡན་འབྲུག་པ་བཀའ་བརྒྱུད་པའི་གི་ཆོས་བརྒྱུད་འཛིན་མི་ཏེ་དེ་བཟུམ་སྦེ་དད་ཅན་གྱི་སྦྱིན་བདག་འདི་ཚུ་ཉི་མ་རེ་རེ་བཞིན་དུ་ཡར་ལྕགས་རི་ཏེ་ད་རྩ་སུ་མི་སུ་སྦེ་ཏེ་སྐུ་གསུང་ཐུགས་རྟེན་གྱི་མཎྜལ་ཕུལ་མི་ཞབས་ཏོག་ཕུལ་མི་ཏེ་ཞལ་མཇལ་གསུང་ཐོས་ནི་གི་གོ་སྐབས་ལེན་མི་ད་ཨ་ནི་སྦེ་བྱུང་སྟེ་གི་ཏེ་སྐལ་བ་བཟང་པོའི་གི་ཉིནམ་ཤར་ནི་གི་འགོ་ཏེ་ལྕགས་རི་བདུད་འདུལ་ཕོ་བྲང་ལས་ཏེ་ཨ་ནི་སྦེ་བཙུགས་པའི་གི་ལོ་རྒྱུས་འདི་ཚུ་ ད་ཨ་ནི་སྦེ་ཨིན་མས་ཟེར། ཏེ་ད་རེས་ཀྱི་སྐབས་སུ་བབ་པ་ཨ་ནི་ཅིག་སྦེ་བཞག་དགོ་འདྲས་མེན་ན་སྨོ་ལགས།